གུ་རུ་རིན་པོ་ཆེ་པདྨ་འབྱུང་གནས་མཆོག་གིས་གཏེར་འདི་ཚུ་ག་ཅི་ར་མཛད་དེ་གི་འབད་ས་ཅི་རུང་དམ་པའི་ཆོས་སྦེ་ར་གསུངས། སངས་རྒྱས་ཀྱིས་གསུངས་བཞག་པའི་གི་བཀའ་འདི་གུ་ལུ་ར་གཞི་བཞགཔ་ལས་དོན་དག་འདི་ཚུ་མ་ནོར་བ་སྦེ་གསུངས། རྒྱུད་འདི་ཚུ་གི་དོན་དག་སྦ་བཞག་མི་ཆ་ཁྱབ་སྟོན་གནངམ་ལས་དོན་དག་མ་འགབ། མགུ་བཏུམ་མི་ཆ་ཁྱབ་ལུ་ཏེ་མ་གུས་པར་གཏེར་དུ་སྦ་བཞག་གནངམ་ལས་ཏེ་དོན་དག་འདི་ཚུ་རྫོགས་སྦེ་མ་འགྱོ། ཏེ་ཆོས་འདི་ཚུ་གི་གོ་རྒྱུ་འདི་ཚུ་མ་གྲུབ་པར་གཏེར་ལུ་སྦ་བཞག་མི་ཆ་ཁྱབ་ཡང་ཏེ་ལྷག་ཆད་ནོར་འཁྲུལ་ག་ནི་ཡང་མེད་པར་ཏེ་གཏེར་འདི་ཡང་གཏེར་སྟོན་མི་ལུང་བསྟན་ཡོད་མི་ཆ་ཁྱབ་ལུ་མ་གཏོགས་གཞན་ག་གིས་ཡང་རྒྱུས་མེད། མཁའ་འགྲོ་དང་རིག་འཛིན་ལ་སོགས་པའི་གི་སངས་རྒྱས་དང་བྱང་ཆུབ་སེམས་དཔའ་ལེ་ཤ་ཅིག་གིས་ཏེ་གཏེར་འདི་ལུ་བྱིན་གྱིས་བརླབས་གནང་བཞགཔ་ཡོདཔ་ལས་ཏེ་བྱིན་རླབས་མ་ཉམས་ཉམས། ཏེ་གཏེར་སྟོན་མི་ཆ་ཁྱབ་ཡང་ཚེ་ཧེ་མ་དབང་ཐོབ་ལུང་བསྟན་སྐལ་ལྡན་ལས་འཕྲོ་ཅན་དང་གཏེར་ཆོས་འདི་འཕྲད་པར་ཤོག་ཅིག་ཟེར་འབད་ནི་འདི་གིས་གསུངས་བཞག་བཞགཔ་ཡོདཔ་ལས་བརྟེན་ཏེ་གིས་སྦེ་སྨོན་ལམ་གྱི་དབང་བསྐུར། གུ་རུ་རིན་པོ་ཆེ་གིས་སྦ་བཞག་སྟེ་ཡོད་པའི་ཏེ་གཏེར་ཆོས་ཆ་ཁྱབ་སངས་རྒྱས་ཀྱི་བསྟན་པ་ཉམས་མ་བཅུག་ནི་གི་དོན་ལུ་ཏེ་རྒྱལ་མཚན་བཟུམ་སྦེ་ཐབས་མཆོག་ཏུ་གྱུར་པ་ཨིན་ནི་འདི་གིས་ལྷ་གི་ཡུལ་མི་གི་ཡུལ་ཀླུ་གི་ཡུལ་ལ་སོགས་པའི་འཛམ་གླིང་བྱེ་བ་ཕྲག་བརྒྱ་ལུ་སྤྲུལ་པ་བསམ་གྱིས་མི་ཁྱབ་པ་སྟོན་གནང་ཞིནམ་ལས་གཏེར་ལེ་ཤ་ཅིག་ར་སྦ་མི་འདི་ཏེ་གྱངས་ཁ་ཨམ་ཅིག་ཨིན་ཟེར་སླབ་ཡང་མི་ཚུགས་ནི་ཨིན་པས། འཛམ་གླིང་འདི་བཟུམ་ཅིག་ལུ་ར་ཆ་བཞག་རུང་གཏེར་ཆེན་གཏེར་ཕྲན་གཏེར་བདག་བསམ་གྱིས་མི་ཁྱབ་པ་ཅིག་ཏེ་གཏེར་སྦེ་སྦ་བཞག་གནང་སྟེ་ཡོདཔ་ལས་ཏེ་གྱངས་ཁ་ཨམ་ཅིག་ཨིན་ཟེར་སླབ་མི་ཚུགས་ནི་ཨིན་པས། ལྷག་པར་དུ་ཨོ་རྒྱན་གྱི་ཡུལ་རྒྱ་གར་གྱི་ཡུལ་བལ་པོ་གི་ཡུལ་གསུམ་ལུ་ཡང་གཏེར་ཁ་བྱེ་བ་བཞི་ཁྲི་ཐམ་པ་སྦ་གནང་བཞག་ནུག། ལྷག་པར་དུ་ཏེ་བོད་ཡུལ་གྱི་ཕྱོགས་སུ་ལུ་ཡང་བོད་གངས་ཅན་གྱི་ལྗོངས་ལུ་ཨིན་པས། ཏེ་བོད་གངས་ཅན་གྱི་ལྗོངས་ལུ་བྱོན་ཞིནམ་ལས་གངས་དཀར་ཏི་སེ་མན་ཆད་བྱ་ནག་བཀྲ་ཤིས་ཁྲི་སྒོ་ཡན་ཆད་ལུ་གཏེར་ཆེན་108། ཟབ་གཏེར་125། སྐུ་གཏེར་125། སྙིང་པོ་ཐུགས་ཀྱི་ཡང་གཏེར་ལྔ། ཆོས་གཏེར་བོན་གཏེར་སྨན་གཏེར་སྲིད་གཏེར་བཟོ་གཏེར་ནོར་གོ་ཆ་མཚོན་གཏེར་སྲོག་རྫས་གཏེར་འཕྲུལ་གཏེར་སྤུན་གཏེར་ལ་སོགས་པ་གཏེར་སྒོ་བྱེ་བ་ས་གཅིག་ཏེ་བོད་གངས་ཅན་གྱི་ལྗོངས་ལུ་ཡང་སྦ་གནང་ནུག། ཏེ་འདི་གི་ནང་དོན་ཉིད་ལས་ཡང་ཨ་སུ་རའི་བྲག་ཕུག་དང་བལ་ཡུལ་འཕགས་པ་ཤིང་ཀུན་ལ་སོགས་པའི་གཙུག་ལག་ཁང་དང་སེང་བྲག་དང་ཡང་ལེ་ཤོད་ཀྱི་བྲག་ཕུག་ལ་སོགས་པ་འདི་ཚུ་ནང་ལུ་གཏེར་ཁ་1008་ལ་སོགས་པ་སྦ་གནང་བཞག་སྟེ་གི་སྦེ་ཏེ་མ་འོངས་པའི་གི་ལུང་བསྟན་འདི་ཚུ་ཡང་ག་ར་སྟོན་གནང་ནུག། འདི་གི་སྐབས་སུ་ལུ་བལ་མོ་ཤཱཀྱ་དེ་བ་གིས་ཏེ་གུ་རུ་རིན་པོ་ཆེ་ལུ་དེ་སྦེ་ཞུ་ནུག། གུ་རུ་རིན་པོ་ཆེ་ལགས། ནཱ་གིས་བསྡུ་སྟེ་ཞིནམ་ལས་སྦ་བཞག་པའི་གི་གཏེར་ཁ་ཆ་ཁྱབ་ལྷ་ཡུལ་མི་ཡུལ་ཀླུ་ཡུལ་འདི་ཚུ་ནང་དར་ཏེ་ཡོད་པའི་སྦ་བཞག་སྟེ་ཡོད་པའི་གི་གཏེར་ཁ་འབད་བ་ཅིན་ཏེ་ག་དེམ་ཅིག་ཡོད། ཏེ་གཏེར་འདི་ཚུ་གི་གྲས་ཁ་ལས་ཏེ་ཧེ་མ་ཏེ་ར་འགོ་ཐོག་དང་པོ་འདི་ར་ག་ཐོན་འོང་། ཏེ་གཏེར་གྱི་རིགས་ལུ་དབྱེ་བ་ཅིན་ག་དེམ་ཅིག་ཡོད་ཟེར་དེ་སྦེ་ཞུཝ་ད་ལུ་ཏེ་གུ་རུ་རིན་པོ་ཆེ་གིས་དེ་སྦེ་གསུངས་ནུག། ཉོན་དང་མཚན་ལྡན་བུ་མོ་བདེ་སྟེར་མ། ལྷ་ཡུལ་མི་ཡུལ་ཀླུ་ཡུལ་སྦས་པའི་གཏེར། གཏེར་གྱི་ངོ་བོ་ཟད་མི་ཤེས་པ་དེར། ངེས་ཚིག་མཚན་མ་ཡིད་བཞིན་ནོར་བུའོ། དབྱེ་ན་གཏེར་གྱི་རིགས་ཀྱི་18་དེ། དེ་གི་དོན་དག་འདི་མཚན་ཉིད་དང་ལྡན་པའི་གི་བུམོ་ཏེ་བལ་མོ་ཤཱཀྱ་དེ་བ་འདི་ལུ་བདེ་སྟེར་མ་ཟེར་ཡང་ཞུཝ་ཨིན་པས། ཏེ་ཤཱཀྱ་དེ་བ་ཁྱོད་ནཱ་ཉོན་ཤིག། ལྷ་ཡུལ་མི་ཡུལ་ཀླུ་ཡུལ་ལུ་སྦ་བཞག་པའི་གི་གཏེར་ཡོད་མི་ཆ་ཁྱབ་ཀྱི་ད་དང་པ་ར་གཏེར་ཟེར་མི་གི་དོན་དག་འདི་ག་ཅི་ཨིན་ན་ཟེར་དེ་སྦེ་མནོ་བསམ་བཏང་པ་ཅིན་གཏེར་ཟེར་མི་གི་དོན་དག་འདི་ག་ཅི་ཡང་ཟད་མ་ཚུགས་པར་ག་ཅི་ཡང་མེདཔ་འགྱོ་ནི་མེདཔ་ཟད་དེ་འགྱོ་ནི་མེད་པའི་གི་དོན་དག་ཅིག་ལུ་གོ་དགོ། འདི་ག་ཅི་སྦེ་སྨོ་ཟེར་བ་ཅིན་ཏེ་གཏེར་ཟེར་མི་འདི་ར་ནོར་བུ་བཟུམ་ཅིག་ གསེར་བཟུམ་ཅིག་རིན་པོ་ཆེ་བཟུམ་ཅིག་ལུ་གོ་ནི་ཨིན། དེ་འབདཝ་ལས་ཏེ་གཏེར་ཟེར་མི་འདི་ཡིད་བཞིན་གྱི་ནོར་བུ་བཟུམ་སྦེ་ཏེ་ཟད་འགྱོ་ནི་མེད་པས། ཏེ་ག་ཅི་ཟད་འགྱོ་ནི་མེདཔ་སྨོ་ཟེར་བ་ཅིན་སངས་རྒྱས་ཀྱི་ཆོས་འདི་དང་པ་དུ་ར་ཉམས་འགྱོ་མ་བཅུག་པར་བཞག། སེམས་ཅན་ཆ་ཁྱབ་ཀྱིས་སངས་རྒྱས་ཀྱི་གོ་འཕང་ཐོབ་སངས་རྒྱས་ཀྱི་ཡོན་ཏན་ཐོབ་ཚར་ཞིནམ་ལས་འདི་ཟད་དེ་འགྱོ་ནི་ཟེརཝ་ར་མེད་པས། ཏེ་ཨ་ནི་གི་དོན་དགོས་པའི་གི་དབང་གིས་གཏེར་ཟེར་སླབ་མི་གི་དོན་དག་ཨ་ནི་ཨིན་སྨ་རེ། ད་གཏེར་ལུ་དབྱེ་བ་ཅིན་རིགས་ལྷམ་པ་18་ཡོད་ཟེར། དེ་ཡང་ག་ཅི་དང་ག་ཅི་ར་ཨིན་ན་ཟེར་བ་ཅིན་གསང་གཏེར་ཟབ་གཏེར་ཐུགས་གཏེར་ལུ་དེ་ལས་དགོངས་གཏེར་ལྷམ་པ་བཞི། རྫས་གཏེར་བླ་གཏེར་འདྲེན་གཏེར་གཉོན་གཏེར་བཞི། རྒྱ་གཏེར་སྦས་གཏེར་རྗེ་གཏེར་ཡབ་གཏེར་ལྷམ་པ་བཞི། ཡུམ་གཏེར་མ་ནིང་གི་གཏེར་ཕྱིའི་གཏེར་དང་གསུམ། ནང་གི་གཏེར་བར་གྱི་གཏེར་ནོར་གྱི་གཏེར་ལྷམ་པ་18་ཡོད། གཏེར་ལུ་དབྱེ་བ་ཅིན། གཏེར་18་འདི་ལུ་ཡང་ཏེ་ནང་གསེས་ཀྱི་དབྱེ་བ་དོན་དག་བཅུ་ཐམ་བཅུ་ཐམ་རེ་ཡོདཔ་ཨིན། དེ་ཡང་ག་ཅི་སྨོ་ཟེར་བ་ཅིན་དང་པ་འདི་ར་གཏེར་སྦ་བཞག་ས་གི་སྣོད་འདི། དེ་ལས་གཏེར་བྲིས་བཞག་བཞག་པའི་གི་ཤོག་ཀོ་འདི། ཏེ་ཤོག་ཀོ་འདི་གི་ཐོག་ཁ་ལུ་གཏེར་ག་ཅི་གིས་བྲིས་ག་ཨ་ནི་འདི་རྒྱུ་དང་གསུམ། དེ་ལས་གཏེར་གྱི་ཡི་གུ་འདི་ཏེ་ད་ཆོས་ག་ཅི་གི་སྐོར་ལས་ཨིན་ན། ཐེག་པ་ཆེན་པོ་གི་ཨིན་ན། མ་འོངས་པའི་ལུང་བསྟན་གྱི་སྐོར་ལས་ཨིན་ན། བཟློག་ཐབས་ཀྱི་སྐོར་ལས་ཨིན་ན། ཨ་ནི་གཏེར་གྱི་ཡི་གུ། དེ་ལས་གཏེར་སྦ་བཞག་ས་གི་ས་གོ་འདི་ག་ཏེ་ཨིན་ན། ཨ་ནི། དེ་ལས་གཏེར་འདི་བདག་འཛིན་འཐབ་མི་གི་སྲུང་མ་ག་ཨིན་ན། དེ་ལས་གཏེར་བཏོན་མི་གི་ཏེ་སྐྱེས་བུ་དམ་པ་འདི་ག་ཨིན་ན། དེ་ལས་གཏེར་འདི་བཏོན་མི་གི་དུས་ཚོད་འདི་ནམ་ཨིན་ན། གཏེར་འདི་གིས་གདུལ་བྱ་ག་ལུ་ཕན་འོང་། གདུལ་བྱ་གི་ཞིང་ག་ལུ་ཐིམ་བྱུང་། ཨ་ནི་ལྷམ་པ་18་ཡོད། གཏེར་ལྷམ་པ་18་ཡོད་མི་གི་གྲས་ཁ་ལས་ཏེ་དང་པོ་གསང་བའི་གི་གཏེར་གྱི་སྐོར་ལས་སླབ་པ་ཅིན། ཏེ་གསང་བའི་གི་གཏེར་སྦ་བཞག་ས་གི་ཏེ་ཧོད་འདི་ཡང་ཏེ་ག་གིས་ཡང་མ་ཤེས་པའི་གི་ཏེ་གསང་བའི་གི་ཧོད་ཅིག་དགོཔ་ཨིན། དེ་ལས་གཏེར་ཤོག་འདི་གིས་གཉིས། ཏེ་ཨ་ནི་གཏེར་ཤོག་འདི་ཡང་ཏེ་གསང་བཞག་བཞག་པའི་གི་གཏེར་ཤོག་ཅིག་དགོཔ་ཨིན། དེ་ལས་གཏེར་གྱི་ཡི་གུ་འབྲིཝ་ད་ལུ་ཏེ་ཡི་གུ་འབྲི་བའི་གི་སྣག་ཚ་འདི་ཡང་ཏེ་གསང་བའི་གི་སྣག་ཚ་ཅིག་དགོཔ་ཨིན། གཏེར་གྱི་ཡི་གུ་འདི་ཡང་གསང་བའི་གི་ཡི་གུ། གཏེར་གྱི་གནས་འདི་ཡང་གསང་བའི་གི་གནས། ཏེ་གསང་བའི་གི་གཏེར་གྱི་སྲུང་མ་འདི་ཡང་གསང་བའི་གི་སྲུང་མ། གཏེར་བཏོན་མི་འདི་ཡང་གསང་སྟེ་གི་སྦེ་བཏོན་དགོ། བཏོན་ནི་གི་དུས་ཚོད་འདི་ཡང་གསང་སྟེ་གི་སྦེ་བཏོན་དགོ་པའི་གི་དུས་ཚོད། གདུལ་བྱ་སེམས་ཅན་ཆ་ཁྱབ་ཡང་ཏེ་གསང་སྟེ་གི་སྦེ་བཏོན་དགོ། ཨ་ནི་སྦེ་ཡོད་ཟེར་གསུངས་ནུག། གཉིས་པ་ཏེ་ཟབ་གཏེར་འདི་ལུ་ཡང་ཏེ་གཏེར་གྱི་སྣོད་འདི་འབད་བ་ཅིན་ཏེ་སྣོད་འདི་ཡང་ཟབ་པའི་སྣོད། གཏེར་གྱི་ཤོག་གུ་འདི་ཡང་ཟབ་ཤོག། གཏེར་གྱི་སྣག་ཚ་འདི་ཡང་ཟབ་སྣག། གཏེར་གྱི་ཡི་གུ་འདི་ཡང་ཟབ་ཡིག། གཏེར་གྱི་གནས་འདི་ཡང་ཟབ་གནས། གཏེར་གྱི་སྲུང་མ་འདི་ཡང་ཟབ་སྲུང་། གཏེར་བཏོན་མི་འདི་ཡང་ཟབ་བཏོན། འདོན་པའི་གི་དུས་འདི་ཡང་ཟབ་པའི་གི་དུས། གདུལ་བྱ་སེམས་ཅན་ཆ་ཁྱབ་བཏུལ་མི་འདི་ཡང་ཟབ་བྱེད། ཏེ་ཟབ་པའི་གི་གདུལ་བྱ་ཨིན་ཟེར། ཏེ་གསུམ་པ་ཐུགས་ཀྱི་གཏེར་གྱི་སྐོར་ལས་འབད་བ་ཅིན་གཏེར་གྱི་སྣོད་འདི་ཏེ་ཐུགས་ཀྱི་སྣོད་ནང་ཁོ་ན་ལུ་ཨིན། ཏེ་ཐུགས་ཤོག། དེ་ལས་ཐུགས་ཡིག། དེ་ལས་ཐུགས་པའི་གི་གནས། ཐུགས་གསུང་། ཐུགས་དོན། ཐུགས་བསྡུས། ཐུགས་འདུལ། ཐུགས་ཀྱི་གདུལ་བྱ། ཨ་ནི་ཐུགས་ཀྱི་གཏེར་ཆ་སྟོན་མི་ཆ་ཁྱབ་སྦེ་གི་སྤྱི་དོན་ལྷམ་པ་18་ཨིན། བཞི་པ་ཏེ་དགོངས་གཏེར་གྱི་ནང་ལུ་ཡང་ཏེ་གཏེར་གྱི་སྣོད་འདི་དགོངས་པའི་སྣོད། དགོངས་པའི་ཤོག་གུ། དགོངས་པའི་ཡི་གུ། དགོངས་པའི་བརྒྱུད་པ། དགོངས་པའི་གནས། དགོངས་པའི་སྲུང་མ། ཏེ་དགོངས་པའི་སྟོན་པ། དགོངས་པའི་དུས། དགོངས་པའི་གདུལ་བྱ། ཏེ་དགོངས་པའི་གི་གདུལ་བྱའི་ཞིང་ལྷམ་པ་18་ཨིན། ལྔ་པ་རྫས་ཀྱི་གཏེར་འདི་ཡང་གཏེར་རྫས་འདི་རྫས་སྣོད་ནང་ལུ་ཨིན། ཤོག་གུ་འདི་རྫས་ཤོག། སྣག་ཚ་འདི་རྫས་སྣག། རྫས་ཡིག། རྫས་གནས། རྫས་སྲུང་། རྫས་སྟོན། རྫས་དུས། རྫས་འདུལ། རྫས་ཀྱི་གདུལ་བྱ་ཏེ་ལྷམ་པ་18་ཨིན། ད་དྲུག་པ་བླ་གཏེར་འདི་ལུ་ཏེ་སྣོད་འདི་ཡང་བླ་སྣོད། ཤོག་གུ་འདི་ཡང་བླ་ཤོག། སྣག་ཚ་འདི་ཡང་བླ་སྣག། ཡི་གུ་འདི་ཡང་བླ་ཡི་ཡི་གུ། གནས་འདི་ཡང་བླ་ཡི་གནས། སྟོན་པ་འདི་ཡང་བླ་ཡི་སྟོན་པ། སྲུང་མ་འདི་ཡང་བླ་ཡི་སྲུང་མ། དུས་ཚོད་འདི་ཡང་བླ་ཡི་དུས་ཚོད། གདུལ་བྱ་ཆ་ཁྱབ་ཡང་བླ་ཡི་གདུལ་བྱ། ལྷམ་པ་18་ལུ་ཨིན། ད་ཨ་ནི་བླ་གི་གཏེར་འདི་བཏོན་ནི་ར་མི་འོང་ཟེར་ཨིན་པས་གུ་རུ་རིན་པོ་ཆེ་གིས། ཏེ་བླ་གི་གཏེར་འདི་བཏོན་ད་པ་ཅིན་ཏེ་རྒྱལ་ཁམས་འདི་ཚུ་ག་ར་ཏེ་སྟབས་མ་བདེཝ་ཐོན་འོང་། ཏེ་རྒྱལ་ཁམས་ནང་ལུ་ནད་ཡམས་མུ་གེ་རྒྱལ་ཁམས་ཕུངམ་ཅིག་ལུ་འགྱུར་འོང་ཟེར། རྒྱ་དང་བོད་གཉིས་ལུ་ཏེ་བླ་གཏེར་ལྷམ་པ་ཏེ་ཁལ་གཅིག་ལྔ་ཡོད། སེམས་ཅན་འདི་ཚུ་བདེ་ཏོག་ཏོ་སྐྱིད་ཏོང་ཏོ་སྦེ་ཡུན་རིངམོ་སྦེ་སྡོད་དགོ་པ་ཅིན་ཏེ་བླ་གི་གཏེར་འདི་དཀྲོག་ར་མ་དཀྲོག་པར་རོགས་སྦ་སྟེ་གི་སྦེ་ར་བཞག་ཟེར་གསུངས་ནུག། བདུན་པ་ཏེ་གཏེར་ཕྲན་ལུ་ཏེ་གཏེར་སྣོད་འདི་སྒྲོམ་སྣོད་ཕྲེང་ཤོག་ཕྲེང་ནག་ཕྲེང་ཡིག་ཕྲེང་གནས་ཕྲེང་གསུང་ཕྲེང་སྟོན་ཕྲེང་བསྡུས་ཕྲེང་རྡུལ་ཕྲེང་རྡུལ་གྱི་ཞིང་ཨ་ནི་17ལུ་ཏེ་ཕྲེང་གཏེར་ཨིན་པས། བརྒྱད་པ་གཏེར་སྙན་ལུ་སྙན་གནས་སྙན་སྣོད་སྙན་ཤོག་སྙན་ནག་སྙན་ཡིག་སྙན་གནས་སྙན་གསུང་སྙན་སྟོན་སྙན་བསྡུས་སྙན་རྡུལ་སྙན་རྡུལ་ཞིང་། དགུ་པ་རྒྱ་གཏེར་ལུ་གཏེར་གནས་རྒྱ་སྣོད་རྒྱ་ཤོག་རྒྱ་ནག་རྒྱ་ཡིག་རྒྱ་གནས་རྒྱ་གསུང་རྒྱ་སྟོན་རྒྱ་བསྡུས་རྒྱ་རྡུལ་རྒྱ་རྡུལ་ཞིང་། བཅུ་པ་སྦས་གཏེར་འདི་ལུ་གཏེར་སྣོད་སྦས་སྣོད་སྦས་ཤོག་སྦས་ནག་སྦས་ཡིག་སྦས་གནས་སྦས་གསུང་སྦས་སྟོན་སྦས་བསྡུས་སྦས་རྡུལ་སྦས་རྡུལ་གྱི་ཞིང་ལྷམ་པ་17ཨིན་པས། 11པ་ཏེ་རྗེ་གཏེར་འདི་ལུ་རྗེ་གནས་རྗེ་སྣོད་རྗེ་ཤོག་རྗེ་ནག་རྗེ་ཡིག་རྗེ་གནས་རྗེ་གསུང་རྗེ་སྟོན་རྗེ་བསྡུས་རྗེ་རྡུལ་རྗེ་རྡུལ་གྱི་ཞིང་ལྷམ་པ་17ཨིན་པས། 12པ་ཡབ་གཏེར་འདི་ལུ་གཏེར་སྣོད་འདི་ཡབ་སྣོད་ནང་ཁོངས་ལུ་ཡབ་ཤོག་ཡབ་ནག་ཡབ་ཡིག་ཡབ་གནས་ཡབ་གསུང་ཡབ་སྟོན་ཡབ་བསྡུས་ཡབ་རྡུལ་ཡབ་རྡུལ་གྱི་ཞིང་། 13པ་ཡུམ་གཏེར་འདི་ལུ་གཏེར་སྣོད་ཡུམ་སྣོད་ནང་ཡུམ་ཤོག་ཡུམ་ནག་ཡུམ་ཡིག་ཡུམ་གནས་ཡུམ་གསུང་ཡུམ་སྟོན་ཡུམ་བསྡུས་ཡུམ་རྡུལ་ཡུམ་རྡུལ་གྱི་ཞིང་། 14པ་མ་ནིང་གི་གཏེར་འདི་འབད་བ་ཅིན་སྣོད་འདི་ཏེ་གཏེར་སྣོད་མ་ནིང་ཤོག་བུར་མ་ནིང་སྣག་ཚ་མ་ནིང་གི་ཡི་གེ་མ་ནིང་གི་གནས་མ་ནིང་གི་སྲུང་མ་མ་ནིང་གི་གཏེར་སྟོན་མ་ནིང་གི་བདུད་མ་ནིང་གི་རྡུལ་བརྗེད་མ་ནིང་རྡུལ་གྱི་ཞིང་། 15པ་ཏེ་ཕྱི་གཏེར་འདི་ལུ་ཕྱི་སྣོད་ཕྱི་ཤོག་ཕྱི་ནག་ཕྱི་ཡིག་ཕྱི་གནས་ཕྱི་གསུང་ཕྱི་སྟོན་ཕྱི་བསྡུས་ཕྱི་རྡུལ་ཕྱི་རྡུལ་གྱི་ཞིང་། ཏེ་ཨ་ནི་ཏེ་ཕྱི་གཏེར་འདི་སློབ་དཔོན་ཀླུ་སྒྲུབ་ཨཱརྱ་དེ་བ་ཕྱི་པ་དང་ནང་པའི་གི་བསྟན་པ་ནང་ལུ་འདུས་པས་ཟེར་གསུངས་བཞག་ནུག། 16པ་ནང་གཏེར་འདི་ཨིན་པས། གཏེར་སྣོད་འདི་ནང་སྣོད་ནང་ཤོག་ནང་ནག་ནང་ཡིག་ནང་གནས་ནང་གསུང་ནང་སྟོན་ནང་བསྡུས་ནང་རྡུལ་ནང་རྡུལ་གྱི་ཞིང་17ཨིན་པས། 17པ་བར་གཏེར་གྱི་སྣོད་འདི་འབད་བ་ཅིན་བར་སྣོད་བར་ཤོག་བར་ནག་བར་ཡིག་བར་གནས་བར་གསུང་བར་སྟོན་བར་བསྡུས་བར་རྡུལ་བར་རྡུལ་གྱི་ཞིང་ཨིན་པས། ད་18པ་ཏེ་གཏེར་ཐ་མ་འདི་ཨིན་པས། ནོར་གཏེར་གྱི་སྣོད་འདི་འབད་བ་ཅིན་ས་ཆུ་མེ་རླུང་ནམ་མཁའ་རི་བྱ་ཆ་ཁྱབ་ཏེ་ཨ་ནི་ནོར་གྱི་གཏེར་གྱི་སྣོད་སྦེ་འགྱོ་བཏུབ་ཨིན་པས། ཏེ་ཤོག་གུ་འདི་ཏེ་ནོར་ཤོག། སྣག་ཚ་འདི་ནོར་སྣག། ཡི་གུ་འདི་ནོར་ཡིག། གནས་འདི་ནོར་གནས། སྲུང་མ་འདི་ནོར་སྲུང་། སྟོན་པ་འདི་ནོར་སྟོན། དུས་ཚོད་འདི་ནོར་སྟོན་པའི་གི་དུས་ཚོད། ནོར་རྡུལ། ནོར་བཏུལ་ནི་གི་ཞིང་། ཨ་ནི་17ལུ་ཏེ་ནོར་གཏེར་གྱི་ཏེ་བཅུད་དོན་17ཨིན་པས། ཏེ་ཨ་ནི་ནོར་གཏེར་འདི་རྒྱལཔོ་ཨིནྡྲ་བྷུ་ཏི་གིས་བསྡུ་ཞིནམ་ལས་180སྦེ་གཏེར་ལུ་སྦ་བཞག་སྟེ་གི་སྦེ་ཡོད་ཟེར་གསུངས་ནུག། ད་གུ་རུ་རིན་པོ་ཆེ་གིས་གཏེར་ལྷམ་པ་18བསམ་གྱིས་མི་ཁྱབ་པ་ཅིག་ཏེ་སྦ་བཞག་གནང་ནུག། གསང་གཏེར་ཟབ་གཏེར་ཐུགས་གཏེར་འདི་ཚུ་རིམ་པ་བཞིན་དུ་ཨིན་པས། ཏེ་ཨ་ནི་གཏེར་རེ་རེ་ནང་ལུ་ར་དོན་ཚན་10རེ་འདུག། དེ་ཡང་གཏེར་གྱི་ཧོད་ག་ཅི་ནང་ལུ་སྦ་བཞག་ཅི་ག། ཤོག་གུ་ག་ཅི་ལུ་བྲིས་བཞག་ཡི་ག། དེ་ལས་ཡི་གུ་ག་ཅི་ལུ་བརྟེན་ཏེ་བྲིས་བཞག་ཡི་ག། གཏེར་གྱི་གནས་དེ་ག་ཏེ་ཧོང་སྦ་བཞག་བཞགཔ་ཨིན་ན། གཏེར་དེ་སྲུང་མི་དེ་ག་ཨིན་ན། གཏེར་བཏོན་མི་དེ་ག་ཨིན་ན། གཏེར་ནམ་བཏོན་ནི་ཨིན་ན། དེ་ལས་གཏེར་བཏོན་ཞིནམ་ལས་གདུལ་བྱ་སེམས་ཅན་ག་ཟེར་མི་དེ་ལུ་ཕན་ཐོགས་ནི་ཨིན་ན། ཏེ་གདུལ་བྱ་སེམས་ཅན་ཆ་ཁྱབ་ཞིང་ག་ཏེ་ལུ་སྦེ་བཏུལ་ནི་ཨིན་ན། ད་ཨ་ནི་ལྷམ་པ་17་གི་17་ ཏེ་གཏེར་འདི་ཚུ་ག་ར་ནང་ལུ་དོན་ཚན་10 10 10 10་རེ་10་རེ་ཏེ་འོང་དགོཔ་ཨིན་མས་ཟེར་དེ་སྦེ་ཞུ་ནི་ཨིན། ད་ང་བཅས་ཆ་ཁྱབ་ཀྱིས་ད་གཏེར་གྱི་དོན་དག་ཡང་ཤེས་ཅི་སྨོ་ཤིག་ལགས། ཏེ་གུ་རུ་རིན་པོ་ཆེ་གིས་གཏེར་ལེ་ཤ་ཅིག་ར་སྦ་གནང་བཞག་ནུག་ཟེར་དེ་སྦེ་ཞུ་ནི་ཨིན།